སྐུ་གཟུགས་བཟང་པོ་ག་ར་ལུ་ལགས། ད་ད་ལྟོ་གི་མཐོང་སྣང་འདི་འབད་བ་ཅིན་ད་ང་བཅས་ཀྱིས་གུ་གཱལ་ཀི་ལཱསི་རུམ་ཟེར་མི་འདི་ག་དེ་སྦེ་ལག་ལེན་འཐབ་དགོ་པའི་སྐོར་ང་མདོར་བསྡུས་ཅིག་སྦེ་ཞུ་ནི་ལགས། ད་ནཱ་གིས་ནཱ་བུ་ཀམ་པིའུ་ཊར་ལག་ལེན་འཐབ་མི་ཨིན་པ་ཅིན་ཏེ་ཇི་མེལ་ནང་ལུ་འགྱོ་ཞིནམ་ལས་ཏེ་ཇི་མེལ་ནང་ལུ་སའིན་ཨིན་འབད་ནི་ལགས། ད་སའིན་ཨིན་འདི་ཡང་ཏེ་ང་བཅས་སློབ་གྲྭ་ནང་ལས་གནང་ཡོད་པའི་གི་ཇི་མེལ་གྱི་ཨེ་ཀའུནཊ་འདི་ནང་འགྱོ་ཞིནམ་ལས་ཏེ་པཱསི་ཝརཌ་འདི་ཡང་སློབ་གྲྭ་ནང་ལས་གནང་སྟེ་འདུག། ཏེ་འདི་ལག་ལེན་འཐབ་སྟེ་སྦེ་ཏེ་སའིན་ཨིན་འབད་ནི་ལགས། ད་སའིན་ཨིན་འབད་ཚརཝ་ཅིག་ཏེ་ང་བཅས་ཀྱིས་ཨ་ནཱ་ལུ་ཏེ་པཱསི་ཝརཌ་འདི་ད་ཅི་ཞུ་བཟུམ་སྦེ་སློབ་གྲྭ་ནང་གནང་མི་འདི་བཙུགས་ཞིནམ་ལས་ཏེ་སའིན་ཨིན་འབད་ནི་ལགས། ད་ཨ་ནཱ་ལས་སའིན་ཨིན་འབདཝ་ཅིག་ར་ཏེ་ང་བཅས་ཀྱི་མཐོང་སྣང་འདི་ཨ་ནི་བཟུམ་ཅིག་ནང་ལྷོད་འོང་ལགས། ད་ཨ་ནཱ་ལྷོདཔ་ད་ལུ་ད་ཡར་གྱི་གི་གུ་ནང་འགྱོ་ཞིནམ་ལས་ཏེ་ང་བཅས་ཀྱི་གུ་གཱལ་གྱི་ཀི་ལཱསི་རུམ་ཟེར་མི་འདི་ཨ་ནཱ་ལུ་ཨའི་ཀོན་འདི་ཨ་ནཱ་མཐོང་འོང་ཟེར་ཞུ་ནི་སྦེ་ལགས། ཏེ་ད་ཀམ་པིའུ་ཊར་ལག་ལེན་འཐབ་མི་འདི་ཚུ་གི་དོན་ལས་ཨིན། ད་མོ་བཱའིལ་ལག་ལེན་འཐབ་མི་འབད་བ་ཅིན་ཏེ་རང་གི་ཇི་མེལ་གྱི་ཨེཔསི་འདི་ལག་ལེན་ཌའུན་ལོཌ་འབད་དེ་ཡོད་པ་ཅིན་ཏེ་ཨ་ནི་གུ་གཱལ་ཀི་ལཱསི་རུམ་འདི་ཏེ་འདི་ཨ་ནི་བཟུམ་ཅིག་མཐོང་འོང་ཞུ་ནི་སྦེ་ལགས། ད་མཐོངམ་ཅིག་ཏེ་ཨ་ནི་གུ་ཀི་ལིཀ་རྐྱབ་པ་ཅིན་དེ་ལས་སྦེ་ང་བཅས་ཀྱི་གུ་གཱལ་ཀི་ལཱསི་རུམ་འདི་ནང་ལུ་ནང་འཛུལ་ལྷོདཔ་མས་ཟེར་ཞུ་ནི་སྦེ་ཨིན། ད་ཨ་ནཱ་ལྷོདཔ་ཅིག་ཏེ་ང་བཅས་ཀྱི་གུ་གཱལ་རང་གི་ཆོས་ཚན་སློབ་ཕྲུག་གི་ཀི་ལཱསི་དང་འཁྲིལ་ཏེ་སྦེ་ཏེ་ཨ་ནི་གུ་ཀི་ལིཀ་རྐྱབ་པ་ཅིན་ང་བཅས་ཀྱི་ནང་འཛུལ་འདི་ནང་ལུ་ལྷོདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་འབད་བ་ཅིན་དཔེ་མ་ཤེས་པ་ཅིན་ད་ལྟོ་ཀི་ལཱསི་4་ཟེར་ད་ཨ་ནཱ་ལུ་ཏེ་ཁག་གསུམ་སྦེ་འདུག་ཞུ་ནི་ཨིན་ལགས། སི་ཊིམ་ཀི་ལཱསི་ཝརཀ་དེ་ལས་པི་པཱལ་ཟེར། ད་ད་ལྟོ་གི་མཐོང་སྣང་འདི་འབད་བ་ཅིན་སི་ཊིམ་ཟེར། སི་ཊིམ་འདི་ནང་ལུ་ག་ར་གིས་སློབ་ཕྲུག་ག་ར་གིས་སབ་མིཊ་འབད་མི་འདི་ནཱ་ག་ར་གིས་མཐོང་པས། དེ་ལས་སློབ་དཔོན་འདི་ཚུ་གིས་སབ་མིཊ་ནཱ་གནང་མི་འདི་ཚུ་ཡང་ག་ར་གིས་མཐོང་པས་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ནཱ་ལས་ཕར་སློབ་ཕྲུག་འདི་ཚུ་གིས་ཕར་སློབ་དཔོན་འདི་ལུ་སྦྱོང་ལཱ་འདི་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་ད་ཀི་ལཱསི་རང་གི་ཀི་ལཱསི་ཝརཀ་ནང་འགྱོ་ཞིནམ་ལས་ད་འདི་ནང་ལུ་ཆོས་ཚན་མ་འདྲཝ་མ་འདྲཝ་རང་གི་ཆོས་ཚན་མ་འདྲཝ་མ་འདྲཝ་སྦེ་འདུག་པ་ལགས། ད་ཨ་ནཱ་འགྱོ་སྦེ་ཏེ་ཨ་ནཱ་ལས་འཁྲིལ་ཏེ་སྦེ་སློབ་དཔོན་ཕར་ལས་ཁ་བཏང་མི་འདི་འཁྲིལ་ཏེ་སྦེ་ད་ནཱ་ལས་ཕར་བཏང་དགོཔ་འདི་ཁག་ཆེ་ཞུ་ནི་སྦེ་ཨིན་ལགས། ད་ད་ལྟོ་གི་དཔེ་ནང་འབད་བ་ཅིན་ད་ང་གིས་ཨ་ནཱ་ལུ་དཔེ་ཅིག་སྦེ་ཞུ་ནི་ལགས། ཨ་ནི་གི་ཨིང་ལིཤ་གི་སེཀ་ཤཱན་གྱི་འོག་ལུ་ལགས། ད་ཨ་ནི་གུ་ཀི་ལིཀ་རྐྱབ་ཅིག་ཏེ་སློབ་དཔོན་གྱིས་གནང་མི་གི་ཕར་ལས་ཀྱི་གནང་མི་གི་སྦྱོང་ལཱ་འདི་ག་ར་ང་བཅས་ཀྱིས་ནཱ་མཐོང་པས་ཞུ་ནི་སྦེ་ལགས། View your assignment ཟེར། ད་ཨ་ནི་འདི་སློབ་དཔོན་གྱིས་ཕར་ལས་བཀལ་བཏང་མི་གི་ལཱ་འདི་ཚུ་ཨིན་པས་ཞུ་ནི་ཨིན་ལགས། ད་ཨ་ནི་ནང་ལས་བལྟ་ཞིནམ་ལས་ལན་རྐྱབ་དགོཔ་ཡོད་པ་ཅིན་ལགས། ད་ཧོམ་ཝརཀ་ཡོད་པ་ཅིན་དེ་ལས་སྦེ་སློབ་ཕྲུག་འདི་ཚུ་གིས་ཁོང་རའི་གི་དཔེ་དེབ་ནང་བྲིས་ཞིནམ་ལས་བུཀ་ནང་བྲིས་ཞིནམ་ལས་དེ་ལས་སྦེ་པར་བཏབ་སྦེ་དེ་ལས་ག་དེ་སྦེ་བཏང་ནི་སྨོ་ཟེར་བ་ཅིན་ད་ཀམ་པིའུ་ཊར་ནང་འབད་བ་ཅིན་ཨ་ནཱ་གི་Add or Create ཟེར་ཨ་ནི་ཀི་ལིཀ་རྐྱབ་པ་ཅིན་ད་ཕར་ལུ་ཡོད་མི་གི་རང་གི་ཀམ་པིའུ་ཊར་ནང་སེབ་སྟེ་ཡོད་མི་གི་པར་འདི་ད་ཨ་ནཱ་ལུ་ཕའིལ་ཨེ་ཊེཆ་མེནཊ་རྐྱབ་བཏུབ་པས་ཟེར་ཞུ་ནི་ཨིན་ལགས། ཨ་ནཱ་ལུ་འགྱོ་སྦེ་ཨེ་ཊེཆ་རྐྱབ་བཏང་ནི་ཨིན་ལགས། ད་ལ་ལུ་ཕམ་ལ་ལུ་ང་བཅས་ཨ་ནི་ཀམ་པིའུ་ཊར་ལག་ལེན་འཐབ་མི་མེན་པར་དེ་ལས་མོ་བཱའིལ་ལག་ལེན་འཐབ་མི་ཨིན་པ་ཅིན་ད་མཐོང་སྣང་འདི་ཨ་ནི་བཟུམ་སྦེ་ཐོན་འོང་ཞུ་ནི་སྦེ་ཨིན་ལགས། Add Attachments། ཏེ་ནཱ་བུ་གིས་Add Attachment འདི་གུ་ཀམ་པིའུ་ཊར་རང་གི་མོ་བཱའིལ་ནང་ལས་Add Attachment འདི་གུ་རྐྱབ་ཅི་ར་དེ་ལས་མཐོང་སྣང་འདི་ཨ་ནི་བཟུམ་ཅིག་སྦེ་ཐོན་འོང་ཞུ་ནི་སྦེ་ཨིན་ལགས། ད་མཐོང་སྣང་འདི་ཨ་ནི་བཟུམ་སྦེ་ཐོན་པའི་སྐབས་ལུ་ད་ནཱ་ལུ་ལ་ལུ་ཕའིལ་སྦེ་ཡོད་དོ། PDF ཕའིལ། ལ་ལུ་ད་ང་བཅས་ཀྱི་ཕོ་ཊོ་ཕའིལ་ཏེ་ཨ་ནཱ་ལས་བཏང་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཏང་ཚར་བའི་ཤུལ་ལུ་ག་ར་ཨེ་ཊེཆ་མེནཊ་རྐྱབ་ཚར་བའི་ཤུལ་ལུ་དེ་ལས་ཕར་ལུ་བལྟ་བ་ནཱ་བུ་གིས་ཕར་ལུ་གཟིགས་པ་ཅིན་ཨ་ནི་Turn in ཟེར་མི་འདུག་པ་ལགས། ཨ་ནི་གུ་ཀི་ལིཀ་རྐྱབ་དགོཔ་འདི་ཁག་ཆེ་ལགས། ག་ར་ཡར་ལུ་ཨེ་ཊེཆ་མེནཊ་རྐྱབ་ཚར་བའི་ཤུལ་ལུ་ལགས། ཏེ་དེ་ལས་རྐྱངམ་ཅིག་ཕར་སབ་མིཊ་འགྱོ་ནི་མས་པ་ལགས། དེ་ལས་རྐྱངམ་ཅིག་ཕར་སློབ་དཔོན་གྱིས་ཡང་མཐོང་ནི་མས་ལགས། ད་ཨ་ནི་འདི་ཁག་ཆེ་དྲགས་ཅིག་ཨིན་པས་ཞུ་ནི་ལགས། ཏེ་ཀམ་པིའུ་ཊར་ལག་ལེན་འཐབ་མི་ཚུ་གིས་འབད་རུང་ར་ཨ་ནི་Turn in ཟེར་ནཱ་འདུག་ལགས། ད་ཨ་ནི་འདི་ཚུ་ཀི་ལིཀ་རྐྱབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས།